Hello viewers, welcome back to my YouTube channel, Ugyen Dorji Tech. If you are new in my channel, don't forget to like it and subscribe it. So today's topic འདི་འབད་བ་ཅིན་ང་གཟིགས་ཤིག་ལགས། ད་རིས་ཀྱི་ཊོ་པིཀ་ནང་ལུ་འབད་བ་ཅིན། What you need a basic thing when you repair a electronic item ལགས། ཨ་ནི་ཨའི་ཊམ་འདི་རི་པེར་འབདཝ་ད་ལུ་ཨི་ལེག་ཊོ་ནིག་ཨའི་ཊམ་འདི་རི་པེར་འབདཝ་ད་ལུ་ག་ཅི་ག་ཅི་དགོཔ་ཨིན་ན་ད་ཅི་གཟིགས་ཤིག་ལགས། ཧེ་མ་ར་ནཱ་སོལ་ཌ་རིང་སི་ཊེནཌ་ལགས། སོལ་ཌ་རིང་ཧིཊ་ནང་ལུ་སྡོདཔ་ད་ལུ་ཨ་ནི་ནང་ལུ་བཙུགས་བཞག་ནི་ལགས། ཏེ་སོལ་ཌ་རིང་འདི་ཨ་ནི་བཟུམ་ཅིག་ཨིན་ལགས། སོ་བེསཊ་ཀོ་ལི་ཊི་གི་སོལ་ཌ་རིང་ཨིན་པས། ཏེ་ཨ་ནི་ནང་ལུ་ཧིཊ་རེནཇ་འདི་ཚུ་ག་ར་ནཱ་ལུ་བཟོ་བཏུབ་པས་ལགས། ཧིཊ་རེནཇ་ཨ་ནི་འདི་ཚུ་ག་ར་ནཱ་ལས་ཨེཌ་ཇསཊ་འབད་བཏུབ་པས། སོ་ཨ་ནི་འདི་ཀ་ཊར་ཨིན། ཀ་ཊར་འདི་ཨོལ་རེ་ཌི་ག་གིས་ཡང་ཤེས་སྨོ་ལགས། བཏོན་ནི་དང་ཨ་ནི་ལཱ་འབད་ནི་རྐྱངམ་ཅིག། ད་ཨ་ནི་ལུ་འགྱོ་བ་ཅིན་ཨ་ནི་འདི་མཱལ་ཊི་མི་ཊར་ལགས། ཨ་ནི་བེ་སི་ཀ་ལི་ང་བཅས་ཨ་ནི་མཱལ་ཊི་མི་ཊར་འདི་བོལ་ཊེ་ཇེསི་མེ་ཞར་འབདཝ་ད་ལུ་ཡུསི་འབད་འོང་པ། སོ་AC voltage, DC voltage, དེ་ལས་ཨ་ནཱ་ལུ་ཨོམསི་རེ་སིས་ཊར་གྱི་ཨོམསི་འདི་ཚུ་ཕའིནཌ་འབདཝ་ད་ལུ་ང་བཅས་ཀྱིས་མཱལ་ཊི་མི་ཊར་འདི་ཡུསི་འབད་དོ་ལགས། སོ་ཨ་ནི་འདི་སོལ་ཌ་རིང་པེསཊ་ལགས། ང་བཅས་ཨ་ནི་སོལ་ཌར་ཀོམ་པོ་ནེནཊ་འདི་ཚུ་ཝེལ་ཌིང་རྐྱབ་ད་ལུ་ང་བཅས་ཀྱིས་ཨ་ནི་པེསཊ་འདི་ཡུསི་འབད་འོང་ལགས། སོལ་ཌ་རིང་པེསཊ་ཀོ་ལི་ཊི་ལེགས་ཤོམ་ཨིན་མི། དེ་བཟུམ་སྦེ་ཨ་ནི་འདི་སོལ་ཌ་རིང་ཝའིར་ལགས། སོལ་ཌ་རིང་ཝའིར། ཨ་ནི་འདི་ང་བཅས་ཀོམ་པོ་ནེནཊ་འདི་ཚུ་ཝེལ་ཌིང་འབདཝ་ད་ལུ་ཨ་ནི་ཡང་ཨ་ཕི་མེན་དང་གཅིག་ཁར་ཨ་ནི་ཡང་ང་བཅས་ཀྱིས་ཡུསི་འབད་འོང་ལགས། དེ་བཟུམ་སྦེ་གསརཔ་ཅིག་ག་ཅི་ཟེར་སླབ་པ་ཅིན་ཨ་ནཱ་གཟིགས་ཤིག་ལགས། ཨ་ནི་སུ་པར་LED ཊེསི་ཊར། ཨ་ནི་སུ་པར་LED ཊེསི་ཊར་འདི་ཕི་ལེཊ་ཊི་བི། ཕི་ལེཊ་ཊི་བི། LCD, LED ཊི་བི་འདི་ཚུ་རི་པེར་འབདཝ་ད་ལུ་ཨ་ནི་འདི་ཡུསི་འབད་དགོ་ལགས། སུ་པར་LED ཊེསི་ཊར། དེ་བཟུམ་སྦེ་ཨ་ནི་གི་ལཱ་འདི་ག་གིས་ཡང་ཤེས་ལགས། ཨ་ནི་སི་ཀྲུ་ཊའིཊ་འབད་ནི་དང་ཨོ་པཱན་འབད་ནི་གི་ཨིན་པས། ཊེསི་ཊར་སི་ཀྲུ་ཌའི་བར་ཟེར་སླབ་མས་སྨོ། སོ་སི་ཀྲུ་ཆུང་ཀུ་གི་འབད་བ་ཅིན་ཏེ་ཆུང་ཀུ་ར་ཨིན། ཏེ་སི་ཀྲུ་ཆུང་ཀུ་གི་འབད་བ་ཅིན་ཆུང་ཀུ་ར་ཨིན། ཏེ་སྦོམ་གི་འབད་བ་ཅིན་སྦོམ་ཨིན། དེ་བཟུམ་སྦེ་ཨ་ནི་འདི་འབད་བ་ཅིན་ང་བཅས་ཀོམ་པོ་ནེནཊ་འདི་ཚུ་ཌི་སོལ་ཊ་འབདཝ་ད་ལུ་ཡུསི་འབད་འོང་ལགས། ཌི་སོལ་ཊ་འབདཝ་ད་ལུ་ཡུསི་འབད་འོང་ལགས། མ་ནི་ཅ་ལ་འདི་ཚུ་ཀོམ་པོ་ནེནཊ་འདི་ཚུ་བཏོན་བཏངམ་ད་ལུ་ཨ་ནི་ཚ་ཏོམ་བཟོ་སྦེ་ཨ་ནི་འདི་ཡུསི་འབད་འོང་ལགས། ཏེ་ཡུསི་ག་དེ་སྦེ་འབད་ནི་ཨིན་ན་ཧེ་མ་གི་བི་ཌིའོ་ནང་ཨིན། ཨ་ནི་གཟིགས། ཨ་ནི་གཟིགས་པ་ཅིན་འདི་ནཱ་བུ་འདི་ཚུ་གིས་ཤེས་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ཨ་ནི་གི་འབད་བ་ཅིན་ཀ་ཊིང་པ་ལ་ཡར་ལགས། ཨ་ནི་ང་བཅས་ཀྱིས་ཨ་ནི་ཀོམ་པོ་ནེནཊ་འདི་ཚུ་བཙུགསཔ་ད་ལུ་ད་ར་ཨ་ཙི་རེམ་སོང་པ་ཅིན་ཨ་ནི་ཀ་ཊིང་པ་ལ་ཡར་གྱིས་བཏོག་དོ་ལགས། དེ་བཟུམ་སྦེ་ཨ་ནི་ནང་ལུ་འགྱོ་བ་ཅིན་སོ་ཨ་ནི་ནང་ལུ་ཨ་ནི་སེཊ་ཅིག་ལགས། སི་ཀྲུ་ཌའི་བར། དེ་ལས་ཨ་ནི་སི་ཀྲུ་ཆུང་ཀུ་ཆུང་ཀུ་ལའིཀ་མོ་བཱའིལ་ནང་ཌི་ཛའིན་ཌི་ཛའིན་གྱི་སི་ཀྲུ་འདི་ཚུ་མས་སྨོ། ཨ་ནི་གིས་སྦེ་ཕྱེ་དོ་ལགས། དེ་བཟུམ་སྦེ་པ་ལ་ཡར། པ་ལ་ཡར་གྱི་ལཱ་འདི་ག་གིས་ཡང་ཤེས། ཨ་ནི་བཏོན་ནི་ཅིག་དང་བཟོ་ནི་ཅིག་དེ་ལས་ཊུইསཊ་འབད་ནི་ཅིག་ཨ་ནི་པ་ལ་ཡར་གྱིས་འབད་འོང་མས་ལགས། སེམ་ཨ་ནི་ཝའིར་སྦོམ་གྱི་ཨིན་པ་ཅིན་ཨ་ནི་ཡུསི་འབད་དོ། ཏེ་ཝའིར་ཆུང་ཀུ་གི་ཨིན་པ་ཅིན་ཨ་ནི་ཡུསི་འབད་དོ་ལགས། སོ་ཨ་ནི་བཟུམ་སྦེ་ཨ་ནཱ་ཝའིར་བཏོན་ནི་གི་ཨ་ནི་ ཀ་ཊར་ཨིན་སྨོ། ཝའི་ཡར་བཏོན་ནི་དང་ཝའི་ཡར་གྱི་མགུ་ཏོ་འདི་ཚུ་ཕྱེ་ནི་གི་དོན་ལས་འབད་བ་ཅིན་ཨ་ནི་ཡུསི་འབད་དོ་ཟེར་ཞུ་དོ། དེ་བཟུམ་སྦེ་བྲཱ་ཤི་ཅིག་ལགས། བྲཱ་ཤི་འདི་ཕྱག་ནི་གི་དོན་ལས་ཡུསི་འབད་དོ། དེ་བཟུམ་སྦེ་ང་ལུ་ཨ་ནི་གི་སྐོར་ལས་ཞུ་བ་ཅིན་ཨ་ནི་ཊུ་ཝི་ཛར་འདི་ང་ཅིབ་ལེ་བཱལ་ནང་ལུ་ལཱ་འབད་དོ་ཟེར་ཞུ་དོ་ལགས། དེ་བཟུམ་སྦེ་ཏེ་ཨ་ནི་གི་སྐོར་ལས་ཞུ་བ་ཅིན་ལགས་ཨ་ནི་འདི་མའི་ཀོ་སི་ཀོབ་ཟེར་སླབ་མས་སྨོ། དེ་འབདཝ་ད་མའི་ཀོ་སི་ཀོབ་ཀྱི་དོན་ལས་འདི་ང་ཨ་ནི་ཡུསི་འབད་དོ་ཟེར་ཞུ་དོ་ལགས། སོ་ཅིབ་ལེ་བཱལ་འདི་ཚུ་བལྟ་ནི་གི་དོན་ལས་འབད་བ་ཅིན་ང་ཨ་ནི་ཡུསི་འབད་དོ་ཟེར་ཞུ་དོ་ལགས། སོ་ཅིབ་ལེ་བཱལ་གྱི་དོན་ལས་བལྟ་ནི་འབད་བ་ཅིན་ཨ་ནི་འདི་ཡུསི་འབད་ཚར་ཅིག་ཨེག་ཛམ་པཱལ་འབད་བ་ཅིན་ཨ་ནཱ་གཟིགས་ཤིག་ལགས། ཕོར་ཨེག་ཛམ་པཱལ་ཨ་ནི་སྦེ་བལྟཝ་ད་ལུ་མི་མཐོང་མས་སྨོ་ལགས། སོ་ཨ་ནི་སྦེ་བལྟ་བ་ཅིན་སྦོ་ལོགས་ཁ་ལས་སྦེ་གཟིགས་ཚུགས་ཟེར་ཞུ་ནི་ལགས། སོ་ཨ་ནི་རེ་སིས་ཊར་གྱི་དོན་ལས་བལྟ་བ་ཅིན་ཅིབ་ལེ་བཱལ་འདི་ཚུ་ཨ་ནི་སྦེ་བལྟ་དོ་ཟེར་ཞུ་ནི་ལགས། ཏེ་ད་རེས་ཀྱི་འདི་ཨ་ནེམ་ཅིག་ཨིན་པས་ལགས་ཊོ་པིཀ། སོ་ངེའི་བི་ཌིའོ་ལུ་དགའ་བ་ཅིན་ལའིཀ་འབད་གནང་། སབ་སི་ཀརའིབ་འབད་གནང་། བེལ་ཨའི་ཀོན་ནང་ལུ་ཨེབ་གནང་། དེ་བཟུམ་སྦེ་ག་ལས་ཧེ་མ་ཅིག་གིས་གཟིགས་ཚུགས་ཟེར་ཞུ་ནི་ལགས།